མ་ཎི་ཟེར་མི་འདི་ད་མཁས་པ་གི་ཆོས་ཨིན་པ་ག་ག་ནི་ཡང་མ་ཤེས་མི་གི་བླུན་པོ་གི་ཆོས་ཨིན་པས་ག་ཨ་ནི་བལྟ་བ་ཅིན་ཧ་གོ། ད་ཨ་ནི་ཚུ་ག་ར་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་སླབ་ཤེས་མི་གི་ཨ་ལུ་དང་ཏེ་འཇིག་རྟེན་པ་ཨ་རྒས་ཨང་རྒས་ཚུ་གིས་ཤེས་པ་ཅིན་ཏེ་མ་ཎི་བླུན་པོ་གི་ཆོས་སྦེ་བཞག་རུང་ཆོག། ཏེ་ཨ་ནི་འདི་མཁས་པ་གིས་ཤེས་མི་ཚུགས། ཏེ་ཨ་ནི་འབདཝ་ད་ཏེ་མ་ཎི་ཟེར་མི་འདི་སྣང་ཆུང་མེན་པས། ཏེ་སླབ་རྒྱུ་འདི་ཏེ་དང་པོ་ལས་ར་བཤད་སྲོལ་ཡོད་ཟེར་མས། མ་ཎི་ཆོས་ཀྱི་སྙིང་པོ་ཡིན། གྲྭ་པས་བགྲངས་ན་ལྟས་ངན་ཡིན་ཟེར། ཏེ་དགེ་སློང་གིས་བགྲངས་པ་ཅིན་ལྟས་ངན་ཡིན། ཏེ་ག་ཅི་སྨོ་ཟེར་བ་ཅིན་མ་ཎི་འདི་སྣང་ཆུང་ཡར་སོ་ནུག། ཨ་ནི་མ་ཎི་གི་གཅིག་ཏེ་ད་ལྟོ་ང་བཅས་ད་བཀའ་བརྒྱུད་པ་གི་སྐྱབས་གནས་བཞི་སྐོར། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་སངས་རྒྱས་ཆོས་ཀྱི་སྐུ་ལ་སྐྱབས་སུ་མཆིའོ་ཟེར་མི་འདི། ཨ་ནི་ཆོས་རྗེ་རྒོད་ཚང་པ་གིས་གནམ་མེད་ས་མེད་འདི་ཕན་ཡོན་ཆེ་དྲགས་གཏིང་ཟབ་དྲགས། དེ་ལས་འདུལ་བ་མདོ་སྡེ་མངོན་པ་སྔགས། དེ་ལས་སྦྱིན་པ་ཚུལ་ཁྲིམས་ལ་སོགས་པ་ཕ་རོལ་ཏུ་ཕྱིན་པ་དྲུག་ག་ར་འདི་ལུ་ཚང་ཟེར། ཏེ་བཀའ་བརྒྱུད་གོང་མ་ཚུ་གི་ཉམས་ལེན་གཏིང་ཟབ་དྲགས་ཅིག་ཨིན་རུང་ཏེ་ད་ལྟོ་ང་བཅས་ཀྱིས་སྟོང་ཆེ་ཅིག་བཏང་རུང་ཡང་མ་ནམ་མཁའ་དང་མཉམ་པའི་ཁ་ཅིག་མ་ནམ་མཁའ་དང་མཉམ་པའི་སེམས་ཅན་དེ་ག་དེ་ལུ་ཡང་ད་འདི་ར་བཏང་ཟེར་ཏེ་སྣང་ཆུང་ཅིག། ཨ་ནི་ཅོག་ར་འཐདཔ་སྦེ་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ཡང་དེ་ལས་ཆོསཔ་ཅིག་གིས་བགྲངས་པ་ཅིན་དེ་ལས་ཏེ་སྣང་ཆུང་སྦེ། དེ་ལས་ད་བླམ་སློབ་དཔོན་བཟུམ་ཧ་ལམ་ཅིག་ལུ་ད་གཅིག་གིས་ཤ་ཚ་དེ་གིས་ད་ཡ་ད་ཁྱོད་ཀྱིས་མ་ཎི་ཅིག་བགྱང་། མ་ཎི་གི་མཚམས་ཅིག་མ་ཎི་དུང་སྒྲུབ་ཅིག་བཏོན་ད་ཟེར་སླབ་པ་ཅིན་ཏེ་འདི་སེམས་ཁར་ཕོག་སྟེ་ཝའི་ཁོ་གིས་ང་མ་ཎི་བགྱང་དོ། ཏེ་མ་ཎི་གྲབས་ཅིག་འདི་ང་གིས་ཤེས་པ་ཏེ། ཏེ་ཁོ་ད་ཟེར་ང་ག་ནི་ཡང་མ་ཤེསཔ་བཟུམ་སྦེ་ཟེར། ཏེ་ཕྲང་ཕྲང་ཨ་ནི་སྦེ་ཏེ་སེམས་མི་དགའཝ་སྐྱེས་ཏེ། ཏེ་མ་ཎི་ཟེརཝ་ད་ཏེ་འདི་སྣང་ཆུང་ཅིག་སྦེ་གོ། ཏེ་ཧེ་མ་བོད་ལུ་བླ་མ་དགེ་འདུན་རྒྱ་མཚོ་ཟེར་བླ་མ་རྟོགས་ལྡན་པ་བྱ་བྲལ་བ་ཏེ་བླ་མ་ལེགས་ཤོམ་ཨིན་པས། ཏེ་ཁོ་རི་ཁྲོད་ར་བཞུགས། ཏེ་རི་ཁྲོད་ལུ་བཞུགསཔ་ད་དེ་ལས་གནས་སྐོར་པ་གཉིས་འོང་། ཏེ་གནས་སྐོར་པ་འདི་ཏེ་འདི་ནང་སྒར་བཏབ། ཏེ་ལྟོ་སྦེ་ཏེ་ཇ་བསྐོལ་ཏེ་གཅིག་ཁར་བསྟེན་པས། དེ་ལས་ཆ་རོགས་ཅིག་མར་ཆུ་འོ་བར་ཡར་སོ་ནུག། ཏེ་བླམ་འདི་མ་པ་འདི་དགོད་བྲ་ཆེ་ཏོག་ཏོ། ཁྲེ་ཁྲེ་ར་དགོད་བྲ་གསུང་བཞུགས་མི་ཅིག་འདུག་མས། ཏེ་བླམ་འདི་ཡར་རི་ཁྲོད་ལུ་ཨོཾ་མ་ཎི་པདྨེ་ཧཱུྃ་ཟེར་མ་ཎི་བགྱང་སྦེ། ཏེ་ཨ་ནི་གནས་སྐོར་པ་ཅིག་འདི་ལུ་ཡ་ཁྱོད་ཀྱིས་ང་མ་ཎི་བགྱང་དེས་ཟེར་ག་ལུ་ཡང་མ་སླབ་སྨ་རེ། ལྟ་མ་མི་ཚུ་གིས་ཁོ་ག་ནི་ཡང་མ་ཤེས་པར་ཡར་རི་ཁར་མ་ཎི་བགྱང་སྡོད་དོ་ཡོད་མི་ཟེར་ང་ལུ་སླབ་འོང་ཟེར། ཨ་ནི་གནས་སྐོརཔ་འདི་ཡང་མི་ཕྲང་ཏང་ཏ་ཅིག་མས། འདི་གིས་ལགས་སོ་ལགས། ཏེ་ང་གིས་འདི་ག་ལུ་ཡང་མི་སླབ། ད་ལྟོ་ངེའི་ཆ་རོགས་ཨ་མ་ཆུ་འོ་བར་སོང་མི་འདི་ཁ་མང་སུ་ཅིག་ཡོད། ཁྱོད་ར་ཨ་ནི་ཁོའི་གདོང་ཁར་ཙང་ཙང་ཞུ་མ་ཤེས། ཁོ་གིས་འབདན་སླབ་འོང་སྨ་རེ་ཟེར། ཏེ་ཨ་ནི་བཟུམ་ཏེ་མ་ཎི་སྣང་ཆུང་སྦེ་ཆགས་པའི་གི་ཨ་ནི་ལུ་གཞི་བཞག་སྟེ་གིས་ཏེ་བླམ་འདི་གིས་ཏེ་དགོད་བྲ་གསུང་མི་འདི་ཨ་ནི་ཨིན་པས། ད་འདི་ནང་ལས་གསུང་ཚིག་ཅིག་ད་བསམ་གྱིས་མི་ཁྱབ་པ་ཨིན་པས། ཏེ་ད་ལྟོ་ང་གིས་མདོར་བསྡུས་ཙམ་ཅིག་ཨ་ནི་ལས་ཁ་གསལ་ཏོག་ཏོ་སྦེ་གསུང་དོ་ཟེར། ཏེ་འདི་ར་མ་ཚད་མ་ཎི་བགྱང་སྟེ་གིས་ད་ཟས་ཟ་ཐངས་ཅིག་ལུ་ཡང་ཏེ་ལེ་ཤ་ལེ་ཤ་ར་འདུག། ད་ཅི་ཐོན་མི་ག་ནི་མདོར་བསྡུས་ཅིག་འབད་བ་ཅིན་ང་བཅས་ཀྱིས་ག་ཅི་ཅིག་ཟ་སྟེ་འབད་རུང་ཨོཾ་ཨཱཿཧཱུྃ་བྱིན་གྱིས་བརླབས། ཨོཾ་མ་ཎི་པདྨེ་ཧཱུྃ། སྤྱི་བོ་མགྲིན་པ་སྙིང་ག་ཚུ་ལུ་དེ་ལས་ཏེ་བླ་མ་ཡི་དམ་མཁའ་འགྲོ་སྤྱན་དྲངས་ཏེ་ཟ་ཟེར། ཏེ་ད་ནཱ་ཆབ་གསང་ཅིག་འབད་རུང་ཡང་ཨོཾ་མ་ཎི་པདྨེ་ཧཱུྃ་སེ་གོལ་བཏགས་ཏེ་གིས་དམྱལ་བ་དང་ཡི་དྭགས་ཨ་ནི་ཚུ་ལུ་ཏེ་བསྔོ། ཡི་དྭགས་ལུ་ཏེ་ད་ཏེ་བདུད་རྩི་གི་དེ་ལས་ཏེ་སྦྱིན་པ་སྦེ་བཏང་ཟེར། ཏེ་ཡར་ལོང་རུང་ཉལ་རུང་ག་ཅི་འབད་རུང་ཏེ་ད་ཨོཾ་མ་ཎི་པདྨེ་ཧཱུྃ་འདི་གི་ཏེ་ཉམས་ལེན་ཏེ་ཁྱད་ཆོས་ད་ལེགས་ཤོམ་སྦེ་ཧ་གོ་བ་ཅིན་ཏེ་གནམ་མེད་ས་མེད་འདུག། ད་ཨ་ནི་འབདཝ་ད་ད་མདོར་བསྡུ་བ་ཅིན་ག་ར་གིས་སེམས་མ་ཡེངས་པར་སྦེ་དེ་ལས་ཏེ་འཕགས་པ་སྤྱན་རས་གཟིགས་ཀྱི་ལུ་དྲན་ཙམ་ཅིག། མ་ཎི་ཟེར་མི་འདི་རང་གི་སེམས་ཀྱི་ནང་ན་ད་ཨོཾ་མ་ཎི་པདྨེ་ཧཱུྃ་ཟེར་ཡང་སྐད་ཤུགས་སྦེ་བགྱང་ནི་ཅིག། སྐད་ཆུང་ཀུ་སྦེ་བགྱང་ནི་ཅིག། ཏེ་ད་རུང་ཤུབ་བུ་རུ་ཟེར་ག་གིས་ཡང་མ་གོ་བར་ཁ་ཡི་པགས་ཀོ་ནང་ལས་སྦེ་བགྱང་ནི་ཅིག། ད་རུང་ཡིད་ཀྱི་བཟླས་པ་ཟེར་མ་པ་ཡིད་ཀྱི་སེམས་ཀྱིས་བགྱངམ་ད་ཏེ་རང་གི་ལྕེ་སྤར་དོ་བཟུམ། ད་རུང་ཡིད་ངོ་མ་འདི་འབད་བ་ཅིན་ལྕེ་རྩ་ལས་མ་སྤར་བར། ལྕེ་རྩ་ལས་མ་སྤར་བར་ཁོ་ར་གི་སྒྲ་ལྷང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 ་། ད་འདི་རྣལ་འབྱོར་པ་ཕྱག་རྒྱ་ཆེན་པོའི་ཉམས་ལེན་ཡོད་མི་ཅིག་གིས་ཏེ་མ་པ་ལས་ར་འདི་སྒྲ་གྲགས་སྟོང་གི་རང་སྒྲ་སྒྲ་ཁོ་ར་གིས་ཁོ་ར་ཏེ་སྐད་སྦེ་རྐྱབ་འགྱོ་སྟེ་ རང་གིས་རྩ་ལས་ར་དེ་ལས་སྦྱང་མ་དགོ་པར་རང་གིས་ཨ་ནི་སྦེ་ལྟདམོ་ལྟ་སྡོདཔ་ད་ཏེ་ཕར་འདི་གཅིག་ཁ་ལས་འཁྲུལ་སྣང་ལས་བཏང་དོ་བཟུམ་སྦེ་ད་ཨ་ནི་བཟུམ་སྦེ་སྦྱང་བཏུབ་ཨིན། ཏེ་ད་ཅི་དོགས་སེལ་དོགས་པ་དྲི་མེད་ཐོན་པའི་ལོ་རྒྱུས་འདུག། ཏེ་ད་ལྟོ་ལུང་བཟུམ་ཅིག་ཞུ་བའི་གནས་སྐབས་ལུ་ཨིན་ཅི་མིན་ཅི་ཏེ་སྦྱང་དགོ་པའི་གི་ངེས་པ་ཡང་མེད། ཏེ་ང་བཅས་ར་ཆོས་ཟེར་མི་འདི་ཞུ་བའི་གི་དུས། རང་གིས་ཉམས་སུ་ལེན་ཏེ་སྒྲུབ་པའི་གི་དུས། ཨ་ནི་སྒྲུབ་ཚར་ཏེ་གི་འབྲས་བུ་གཞན་དོན་བྱེད་པའི་དུས། ཨ་ནི་གསུམ་འདི་སྐབས་ཐོག་རང་ས་རང་སར་ཟེར་འབད་དགོ་ཨིན་མས་པ། ཏེ་ད་ལྟོ་ང་བཅས་ར་གི་མི་གིས་ཏེ་ཆོས་ཞུ་བའི་སྐབས་ལུ་ཏེ་སྒྲུབ་དོ་བཟུམ། ཏེ་ཆོས་སྒྲུབ་པའི་སྐབས་ལུ་ཏེ་འགྲོ་དོན་འབད་དོ་བཟུམ། ཏེ་འགྲོ་དོན་འབད་བའི་སྐབས་ལུ་དེ་ལས་འཇིག་རྟེན་ཐ་མལ་པ་ལུ་ཤོར་དོ་བཟུམ། ཏེ་ག་ར་གོ་རིམ་འཁྲུགས་ཏེ་གི་ཏེ་འདི་འབད་དགོཔ་རྩ་ལས་ར་མེད། ཏེ་ཨ་ནི་འབདཝ་ད་ཏེ་ཆོས་ཞུ་བའི་གནས་སྐབས་ལུ་ཡང་ཆོས་ཀྱི་སྒྲ་འདི་ལུ་ར་སེམས་ཏེ་གཏད་བཞག་བཏུབ་པས། ཏེ་འདི་མེན་རུང་ཏེ་ཁ་ལས་ལཱ་ཁག་སྦེ་སྦྱང་མ་དགོ་པར་ཏེ་རང་གི་སེམས་ཀྱི་ཐོག་ལས་སེམས་ཀྱི་སྣང་ཆ། སེམས་ཀྱི་སྣང་ཆ་ཟེར་མི་འདི་ཏེ་ཕར་གཟུགས་ཀྱི་སྣང་ཆ་གཟུགས་སྦེ་ཡང་མཐོང་བཏུབ། སྒྲ་ཡི་སྣང་ཆ་སྒྲ་སྦེ་ཏེ་ཐོས་བཏུབ། དེ་ལས་ཡིད་ཀྱི་སྣང་ཆ་ཏེ་སེམས་ལུ་འཆར་བཏུབ། ཏེ་འདི་བཟུམ་སྦེ་གཟུགས་སྒྲ་དྲི་རོ་རང་རང་སོ་སོ་གི་དབང་པོ་གི་སྣང་ཆ་དེ་ག་ར་ཏེ་སེམས་ཀྱི་ཐོག་ལས་སྦེ་འཆར་བཏུབ། ཏེ་ཨ་ནི་འབདཝ་ད་ཏེ་སེམས་མ་ཡེངས་པ་ཅིག་གི་ཐོག་ལས་སྦེ་ཏེ་ལེགས་ཤོམ་སྦེ་ཉན་སྡོད་པ་ཅིན་འདི་གིས་བཏུབ་ཨིན།